ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ད་དཔའ་མོ་ཨ་སྟག་ཀླུ་མོ་འདི་གིས་ད་ཧོར་གྱི་ཤན་པ་གཉིས་ཏེ་གཅིག་བསྒྲལ། དེ་ལས་གཅིག་གི་རྟིང་བདའ་རྒྱུག་སྟེ་གི་སྦེ་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ལྷ་དཀོན་མཆོག་གསུམ་ལ་གསོལ་བ་འདེབས། ལས་ཅི་བསམ་འགྲུབ་པའི་ཕྲིན་ལས་མཛོད་ཟེར་ཨིན་པས་ལགས། ད་དཀོན་མཆོག་གསུམ་ལུ་གསོལ་བ་བཏབ་དོ་ཟེར། ད་མནོ་བསམ་བཏང་མི་གི་བསམ་པའི་གི་དོན་འདི་ཚུ་ག་ར་ཏེ་འགྲུབ་པར་མཛོད་ཅིག་ཟེར་ཞུཝ་ཨིན་པས་ལགས། ད་བྱང་དཔའ་མོ་ཨ་སྟག་ཀླུ་མོ་ང་ཟེར་ཨིན་པས། ད་འདི་མོ་ར་ད་གནམ་མེད་ས་མེད་ད་འདི་ཁ་ལུ་ཞོན་གནམ་མེད་ས་མེད་ཤུགས་སྦེ་ཏེ་རྒྱུག་དོ་མས། ད་ཨ་ནི་འབད་ནི་འདི་གིས་ཏེ་ངེ་གི་ཏེ་གླུ་གི་ཤུགས་དང་སྐད་འདི་ཚུ་ཀེའུ་སི་ཀླུ་མོ་བཟུམ་སྦེ་ཨིན་ཟེར། ཨ་ནི་ད་མནོ་བ་བསྟུན་ཏེ་གི་སྦེ་ད་དེ་ལས་ཏེ་དམག་འདི་ཚུ་རྒྱལ། དེ་ལས་ཏེ་རྟ་འདི་ཁ་ལུ་ཞོན་ཏེ་གི་སྦེ་རྒྱུགཔ་ད་ལུ་སེམས་ཁ་ལུ་མར་སྤྲོ་བ་ད་ཨ་ནི་སྦེ་བྱུང་དོ་ཨིན་མས། ཨ་ནི་འབད་ནི་འདི་གིས་ངེ་གི་གླུ་འདི་ཏེ་ཉམས་བདེ་བའི་ངང་ནས་ལེན་པའི་གི་གླུ་ཅིག་ཨིན། དེ་ལས་སྣང་བ་གནམ་མེད་ས་མེད་སྣང་བ་མཐོ་དྲགས་སྦེ་སེམས་དཔའ་ཡོད་སྦེ་ད་ཨ་ནི་སྦེ་ལེན་པའི་གི་གླུ་ཅིག་ཨིན་ཟེར་ཨིན་པས་ལགས། དེ་བཟུམ་སྦེ་ད་དེ་ལས་ཏེ་སྟག་རྔམ་སྟེ་ང་ད་ཨ་ནི་བཟུམ་གྱི་གླུ་ཨིན་ཟེར། ད་ནཱ་ལས་མར་ལུ་ཏེ་མོ་རའི་གི་རང་བཞིན་ལེ་ཤ་ཅིག་ར་བརྗོད་འདུག་ལགས། ད་རྟ་འདི་ལུ་སླབ་ཨིན་པས། རྟ་ཁྱོད་ཡ་ཏེ་མོ་རའི་གི་རྟ་འདི་གི་མིང་འདི་ཏེ་ར་དཀར་ཟེར་སླབ་དོ་མས། རྟ་ཁྱོད་ཀྱིས་དེ་ལས་ཏེ་ཕུ་ཅིག་ཕུ་དེ་ཅིག་ཕུ་དགོ་སྨ་རེ་ཟེར། སྒང་གི་རྒྱུགཔ་ད་ལུ་ཏེ་སྒང་ལས་མར་རྒྱུགཔ་ད་ལུ་ཕུ་ཅིག་ཕུ་དེ་ཕུ་ཤིག་ཟེར། ད་གཤོང་ནང་ལུ་འཛུལ་བའི་སྐབས་ལུ་ད་དེ་ལས་ཏེ་ང་བཅས་ར་གི་ནི་རི་དྭགས་སེམས་ཅན་འདི་ཚུ་གིས་གཅིག་གིས་གཅིག་བཟུང་ཟ་ནི་གི་དོན་དུ་ལུ་མར་ས་ཁར་རྐུབ་བཞག་སྟེ་གི་སྦེ་ཨ་ནི་སྦེ་ཚ་གང་ནི་འདུག་སྨོ། ཨ་ནི་བཟུམ་སྦེ་རྒྱུག་དགོ་སྨ་རེ་ཟེར་ད་སླབ་པའི་ལོ་རྒྱུས་ཨིན་པས་ལགས། ད་ཁྱེད་ཧོར་གྱི་བ་དུར་དང་ཤན་པ་ཆ་ཁྱབ་ཟེར་སླབ་མས། ཁྱེད་ཀྱི་ཁ་བཤད་འདི་ནམ་མཁའ་ལས་ལྡིར་གྱི་འབྲུག་བཟུམ་སྦེ་ལྡིར་ནི་འདུག་པ། དེ་འབདཝ་ད་ལུ་དོན་ངོ་མ་གི་ལག་ལེན་འདི་ནམ་མཁའ་གི་འཇའ་བཟུམ་ཅིག་ར་ཨིན་པས། ཁྱེད་སྙིང་པོ་ག་ནི་མིན་འདུག་ཟེར་ཨིན་པས་ལགས། ད་ཁྱེད་མཐའ་མ་ཁྱེད་ཀྱི་རྒྱལ་ཁབ་ཀྱི་རང་བཙན་འདི་ད་འབདན་བརྟན་ཏོག་ཏོ་ཅིག་འདུག་ག་ག་དེམ་ཅིག་ག་ལྷོད་ཅི་ག་ཁྱེད་ཏེ་ཧ་གོ་དོ་ག་ཟེར་སླབ་མས། ད་ཁྱེད་ཧོར་གྱི་དཔའ་གསར་ཨ་ནི་ཁྱེད་མི་གཉིསཔོ་འདི་ཟེར་སླབ་མས། ད་རེས་ཁྱེད་གཉིས་ཀྱི་གདོང་ཁ་ལས་ཇོ་བོ་ར་ཐར་སའི་གི་ས་གོ་མེད་སྨ་རེ་ཟེར། ཇོ་བོ་ཐར་ཡི་ད་ཇོ་བོ་ཐར་སའི་གི་ས་གོ་མེད་ཟེར། ད་ཁྱོད་ཁྱོད་ར་ག་དེ་སྦེ་འགྱོ་ཟེར་ཟེར་ཅི་རུང་ར་ཁྱོད་ང་བདུདམོ་ཨིན་ཟེར་སླབ་མས། བདུདམོ་གི་མི་འདི་བདུདམོ་འདི་བསད་ནི་ལུ་ཏེ་དགའ་དྲགས་ཨིན་ཟེར་མས། ཏེ་བསད་ནི་འདི་ད་ཨ་ནི་འདི་བདུདམོ་གི་ཏེ་ལཱ་ར་ཨིན་ཟེར་སླབ་མས། དེ་འབད་ནི་འདི་གིས་ད་ཁྱོད་ངེ་གི་ལག་པར་ལུ་ཤི་བ་ལུ་བཀོད་ད་ལོ་ཟེར་སླབ་མས། ད་ཆ་ལུགས་བདུད་ཀྱི་ཆ་ལུགས་སྦེ་ཨིན། ད་སྐྱེ་བ་འདི་ལུ་ཤ་ཟ་མཁའ་འགྲོ་མའི་གི་སྐྱེ་བ་སྦེ་ཨིན་ཟེར། ད་ངེ་གི་དབང་ཐང་འདི་ཏེ་གླིང་གི་དམག་སྦེ་ཨིན་ཟེར། ད་ནཱ་མར་ད་རེ་རེ་བཞིན་དུ་སླབ་དགོཔ་ཅིག་མིན་འདུག་ལགས། ད་གླུ་འདི་ཚུ་ལོག་ཅི་ར་སླབ་རུང་དེ་ར་ཨིན་པས་ལགས། ད་མདོར་བསྡུ་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ད་ང་གིས་ད་ཤ་དམག་ནང་ལུ་སེམས་ཅན་བསད་བསད་པ་གི་མི་བསད་བསད་པ་གི་ད་དེ་གི་ཤ་གི་དེ་ལས་ཏེ་རོ་གིས་སྦེ་རི་བཟུམ་སྦེ་སྤུངས་ད་ཡི་ཟེར། ད་དེ་ཚུ་ཏེ་མ་དང་མཁའ་འགྲོའི་གི་ཚོགས་ལུ་ཏེ་སྡིག་བཤགས་སྦེ་ཕུལ་དོ་ཟེར། བསད་པའི་གི་མི་འདི་ཚུ་ད་དེ་ལས་ཏེ་བསད་བསད་པའི་གི་ཁྲག་གི་ཏེ་ཆུ་བཟུམ་སྦེ་བབས་ཏེ་ཡོད་ཟེར་སླབ་མས། ད་དེ་ཚུ་ད་ཨ་ནི་སེམས་ཅན་བསད་བསད་པའི་གི་སྡིག་བཤགས་ཀྱི་དོན་དག་ལུ་ཏེ་ཤ་དང་ཁྲག་འདི་ཚུ་ཅིག་ཏེ་དཔའ་བོ་དང་མཁའ་འགྲོ་མ་འདི་ཚུ་ལུ་ཕུལ་དོ་ཟེར། ངེ་གི་སྡིག་པ་དག་པའི་གི་རྟེན་སྦེ་ད་ཨ་ནི་གི་ཁྱེད་ཀྱི་ཚོགས་བཤགས་སྦེ་ད་ཨ་ནི་སྦེ་ཕུལ་དོ་སྨ་རེ་ཟེར། ཁྱེད་ཨ་ནི་ཡར་བཞེས་ཞིནམ་ལས་ཏེ་ངེ་གི་སྡིག་པ་འདི་ཏེ་དག་ནི་ཅིག་མཛད་དགོ་ཟེར། ད་དེ་ལས་ཏེ་དཔོན་གེ་སར་རྒྱལཔོ་ལུ་དེ་ལས་ཏེ་ཁྱོད་ལུ་གསོལཝ་བཏབ་དོ་ཟེར་སླབ་མས། ཚེ་འདི་ལུ་བདེ་ཚེ་ཕྱི་མ་ལུ་སྐྱིད་པའི་གི་སྨོན་ལམ་ད་ཨ་ནི་སྦེ་བཏབ་དོ་སྨ་རེ་ཟེར་ཞུ་ནི། ད་དེ་ལས་ཏེ་དོ་རུང་ཧིང་ཁ་ར་དེ་ལས་ཏེ་རྟ་འདི་ཁ་ལུ་ང་བཅས་འབད་བ་ཅིན་ཏེ་ཅིག་དྲང་ཞིནམ་ཤུགས་རྒྱབ་ད་ལུ་དེ་ལས་ཏེ་རྟ་འདི་གིས་གནམ་མེད་ས་མེད་གཞན་དང་མ་འདྲཝ་སྦེ་ དེ་ལས་ཏེ་རྒྱུག་འགྱོ་ཡི་གི་ཤུགས་ཁ་ལུ་ཁོ་ཏེ་རྒྱབ་ཁ་ལུ་ལོག་ལྟ་ནི་ར་མེད་པར་རྒྱུག་འགྱོཝ་མས་ཏེ། ཨ་ནི་སྦེ་རྒྱུགཔ་ད་ལུ་ཏེ་རྒྱབ་ཁ་ལས་དཔའ་མོ་ཨ་སྟག་ཀླུ་མོ་འདི་གིས་བདའ་འོང་ཞིནམ་ལས་དེ་ལས་ཏེ་རྟ་རྒྱུག་རྐྱབ་སྟེ་གི་སྦེ་འགྱོ་ཡི་ཤུགས་ཁ་ལུ་གྱི་ཅུང་གཡུག་ཐེངས་ཅིག་གཡུགཔ་ད་ལུ་ཁོ་གི་མགུ་ཏོ་འདི་དེ་ནང་ལུ་གཡུག་དོ་བྱེལ་ཏེ་བྱེལ་བཀོ་སྟེ་གི་སྦེ་ཁོ་ཡང་དེ་ནང་ར་བསད་ད་ཡི་ཟེར་ཨིན་མས་ལགས། ད་དེ་ལས་དུས་ཚོད་དེ་གི་སྐབས་ལུ་གླིང་གི་དཔའ་བོ་སེང་སྟག་ཨ་དོམ་དཔའ་ལ་མི་ཆ་དཀརཔོ་ཨ་ནི་འདི་དང་དེ་ལས་ཏེ་ཧོར་གྱི་ཤན་པ་དཔལ་ལྡན་རྒྱལ་པོ་ཟེར་མི་གཉིས་འདི་ཏེ་ཁ་ཐུག་རྐྱབ་ད་ལུ་ཏེ་ཁོང་གཉིས་གཅིག་གིས་གཅིག་ལུ་ལོ་རྒྱུས་ག་ནི་ཡང་མེད་པར་གླུ་ལོ་ག་ཅི་ལོ་ཟེར་མེད་པར་དེ་ལས་ཏེ་མཐའ་མ་ར་མདའ་དེ་ལས་ཏེ་ཕར་རྐྱབ་ཚུར་རྐྱབ་སྟེ་གི་སྦེ་འབདཝ་ད་ལུ་གཅིག་གིས་གཅིག་ལུ་ལག་མ་ཁེལ་ཟེར་ཨིན་མས་ལགས། དེ་ལས་ཡུདཔ་ཅིག་ཁ་ལས་ད་ཨ་ནི་ཧོར་གྱི་ཤན་པ་དཔལ་ལྡན་རྒྱལ་པོ་ཟེར་མི་འདི་གིས་མཚམས་ཚོད་བཟུང་ཡི་ཁུངས་སྦེ་འབད་ཞིནམ་ད་དེ་ལས་ཏེ་ཁོ་བྱོག་ཡར་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དཔའ་ལ་འདི་གིས་ཏེ་རྟ་འདི་ཁ་ལུ་ཏེ་ཅིག་ཐེངས་མ་གཅིག་བླུགས་ཏེ་གི་སྦེ་ཁོ་བྱོག་འགྱོ་ཡི་གི་དེ་ལས་ཏེ་རྟིང་བདའ་སྟེ་གི་སྦེ་དེ་ལས་ཏེ་རྒྱུག་པའི་གི་སྐབས་ལུ་ད་ཨ་ནི་སྦེ་ཏེ་ཧོར་གྱི་དམག་འདི་ཚུ་དང་གླིང་གི་དམག་འདི་ཚུ་གནམ་མེད་ས་མེད་དེ་ལས་ཏེ་འཐབ་པའི་གི་སྐབས་ལུ་ཨིན་ཟེར་མས། ཨ་ནི་གི་ནང་ལུ་ར་ཏེ་གུར་དཀར་རྒྱལཔོ་འདི་ཡར་ཁོ་རའི་གི་ཕོ་བྲང་གི་ཡང་ཐོག་ལས་མར་ལུ་དེ་ལས་ཏེ་དམག་ག་དེ་སྦེ་འགྱོ་དོ་ག་མནོ་ད་ཨ་ནི་སྦེ་བལྟ་སྡོད་སྡོདཔ་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་ཏེ་ཡར་ལས་མར་ཏེ་ཐག་རིང་དྲགས་སྦེ་སྦེ་གནམ་མེད་ས་མེད་མ་མཐོང་། དེ་ལས་ཏེ་ཐལ་སུ་ལོང་སུ་སྦེ་སྦེ་ངང་ལས་ཏེ་གུར་དཀར་རྒྱལཔོ་འདི་གིས་སེང་ལྕམ་འདི་ལུ་དྲི་དོ་ཨིན་ཟེར་མས། ཡ་ད་འབདན་དམག་འདི་ཚུ་ག་དེ་སྦེ་འབད་དོ་ཟེར། ག་དེ་སྦེ་འབད་དེ་ཟེར་གྱི་ལོ་རྒྱུས་དྲིཝ་ད་ལུ་ད་སེང་ལྕམ་འདི་གིས་ཏེ་དེ་གི་ལན་འདི་དེ་སྦེ་སླབ་ཨིན་ཟེར་སླབ་མས། ད་ཏེ་ག་དེ་སྦེ་འབད་བ་ཟེར། ད་ཧོར་གྱི་དམག་མིན་འདུག་ས་ཧང་ཇོ་ལུས་མི་འདི་ཚུ་ད་ག་ར་ཨ་ནི་སྦེ་བརྡབ་ཆག་བཟོ་ཚར་ཡི་ཟེར། ད་མི་ནང་ལུ་མཐོངམ་ཟེར་རུང་ར་དེ་ལས་ཏེ་མི་རོ་དང་རྟ་རོ་ཧོར་གྱི་མི་གི་རོ་དང་རྟ་གི་རོ་མ་གཏོགས་ཅིག་ལུ་གཞན་ག་ནི་མིན་འདུག་སྨ་རེ་ཟེར། དེ་ལས་ཏེ་སེང་ལྕམ་འདི་གིས་ཡར་ལས་མར་ལུ་ཏེ་གུར་དཀར་རྒྱལཔོ་གིས་སླབ་མི་གི་ཏེ་གླུ་འདི་གི་ལན་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ཁོ་གིས་ལོ་རྒྱུས་དྲིཝ་ད་ལུ་ད་འདི་གཡུས་འདི་དེ་ལས་ཏེ་ཧོར་གྱི་གཡུས་ཨིན་མས་ཟེར་སླབ་མས། ད་མི་ཚེ་གི་སྡུག་བཅུག་སྲིད། ངེ་གི་བུམོ་ངེ་གི་དེ་ལས་མི་ཚེ་གི་སྡུག་བསྔལ་མྱོང་སྲིད། དེ་ལས་སྡུག་བཅུག་སྲིད་ཀྱི་ད་ཨ་ནི་མི་གི་ཏེ་གཡུས་འདི་ནང་ལུ་ཨིན་པས་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ཨ་ནི་ནང་ལུ་ད་དེ་ནང་ལུ་མི་ཚེ་འདི་སྡུག་བསྔལ་གྱི་ངང་ལུ་ཏེ་ཡུདཔ་ཅིག་ཧ་ལམ་ད་ཕྱེད་ཀ་ཏེ་རྫོགས་རན་དོ་འོང་ཟེར། ད་ཨ་ནི་སྦེ་སླབ་ཨིན་པས། ད་དེ་ལས་ང་རའི་གི་སྐྱེ་ས་སྦོམ་སི་གླིང་དཀར་སྟོད་འདི་ད་མིག་ཏོ་གིས་མ་མཐོངམ་རང་ཡུལ་འདི་རྒྱབ་ཁར་བཀོ་སྟེ་རང་ཡུལ་རྒྱབ་ཁར་བཀོ་ཆུ་བརྒལ་ཟམ་བཟོ་ཅིག་བརྒལ་ཏེ་ལ་བརྒལ་ལུང་སྤུབ་སྟེ་གི་སྦེ་ད་ཨ་ནི་སྦེ་ཧོར་གྱི་རྒྱལ་ཁམས་ནང་ལུ་ད་ལོག་མར་ལྷོད་འཛུལ་སྡོད་དེ་གི་སྦེ་ད་ངེ་གི་སེམས་ཀྱི་ནང་ན་ལུ་ད་ཡུདཔ་ཅིག་ཧ་ལམ་གླིང་གི་རྒྱལ་ཁབ་འདི་གི་ཏེ་ཆ་ཚད་འདི་ཚུ་ཏེ་བརྗེད་ས་ས་ཅིག་ཁར་ལུ་ད་ཨ་ནི་སྦེ་ལྷོད་སོ་ཡི་ཟེར་ཨིན་པས་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ཏེ་དགའ་རུང་མ་དགའ་རུང་ར་ད་ཨ་ནི་སྦེ་གཞན་གྱི་གཡུས་འདི་ཏེ་ཨ་ནི་སྦེ་ཏེ་བཟུང་སྟེ་གི་སྦེ་སྡོད་དགོཔ་ཐོན་ཡི་ཟེར་སླབ། ཏེ་དེ་ནང་ལུ་གཞན་གྱི་གཡུས་ཁར་སྡོད་རུང་དོ་རུང་དགའ་ཏོག་ཏོ་སྐྱིད་ཏོང་ཏོ་ཅིག་ཡོད་རུང་ཨིན་མས་པ། ད་མཐའ་མ་ཨ་ནེམ་ཅིག་ཁར་ལྷོད་པའི་སྒང་ལས་ཚེ་འདི་ལུ་བདེཝ་མེད། ཚེ་ཕྱི་མ་སྐྱིདཔ་མེད་པའི་གི་ཏེ་དུས་ཚོད་ཨ་ནེམ་ཅིག་ནང་ལུ་ཏེ་ལྷོད་སོ་ཡི་ཟེར། ད་གླིང་དཀར་སྟོད་ཀྱི་ས་ཆ་ཏེ་ལྷ་ཡུལ་བཟུམ་དགའ་ཏོག་ཏོ་སྐྱིད་ཏོང་ཏོ་ཡོད་མི་འདི་ད་མདང་ཕྱི་རུ་གི་ངེ་གི་གཉིད་ལམ་བཟུམ་ཅིག་ནང་ལུ་ད་ཨ་ནེམ་ཅིག་ར་ཨིན་པས་ཟེར་སྦེ་ངེ་གི་སེམས་ཁ་ལུ། ད་དེ་ལས་འདི་ང་ར་དང་གཅིག་ཁར་ཡོད་མི་གི་རིགས་ཅིག་ང་རའི་གི་ཕམ་སྤུན་ཆ་གཉེན་ཉེཝ་འཆམ་མཐུན་ད་ལྟོ་ཚང་ཏེ་ང་ར་དེ་ལས་འདི་ཨ་ཞེ་ཅིག་འབད་ནི་འདི་གིས་ཏེ་ང་ར་དང་གཅིག་ཁར་ང་རའི་གི་འོག་ལས་ལཱ་འབད་མི་དེ་ལས་འདི་ར་མ་ཚད་ཆུང་ཀུ་སྒང་ལས་ང་ར་དང་གཅིག་ཁར་ལུ་ཆ་རོགས་སྦེ་ཕོཝ་འགྲང་འདྲ་ཆགས་མི་ཕོཝ་འགྲང་འདྲ་འཇའ་འོང་མི་གི་ཏེ་ང་རའི་གི་ཆ་རོགས་འདི་ཚུ་གནམ་སོ་ཁ་གི་མེ་ཏོག་བཟུམ་སྦེ་ད་ཨ་ནེམ་ཅིག་ཁར་དུས་ཚོད་ཨ་ནེམ་ཅིག་ཁར་ལུ་ག་ར་མེད་པར་སྦེ་ཏེ་ཡལ་སོ་ཡི་ཟེར། ད་ང་ར་ལུ་བཀའ་དྲིན་ཅན་གྱི་དེ་ལས་ཏེ་དྲིན་ཅན་ཕམ་གཉིས་འདི་དེ་ལུ་གཅིག་ཁར་སྡོད་དྲིན་ལན་འཇལ་ནི་རང་དབང་མེད་པར་ད་དེ་ནང་ལུ་ཏེ་མགྲོན་ཁྱིམ་བརྙ་སྡོད་ཞིནམ་ལས་དེ་ལས་ཏེ་མགྲོན་ཁྱིམ་བརྙ་ཡི་མགྲོན་ཁྱིམ་འདི་ནང་ལས་ཏེ་མགྱོནམ་འདི་ཚུ་ཐོན་འགྱོ་དོ་བཟུམ་ཅིག་གི་ཏེ་སྣང་བ་ཅིག་ཨ་ནེམ་ཅིག་ཁར་ལུ་ལྷོད་སོ་ཡི་ཟེར། ད་དེ་ནང་ལས་ཏེ་འབད་ཞིནམ་ལས་ཏེ་གུར་དཀར་རྒྱལ་པོའི་གི་ཕོ་བྲང་ད་ཨ་ནི་གཉོས་རིགས་ཁྲབ་རྫོང་ཟེར་མི་འདི་ནང་ལུ་ད་ལྟོ་དེ་ནང་གི་ཧོར་གྱི་ཏེ་ཨ་ཞེ་ཨིན་ཟེར་ད་ཨ་ནི་སྦེ་སྡོད་ཅི་པ་ཟེར་མས། ད་དེ་གི་ནང་ན་ལུ་ ད་ཕོ་བྲང་དངུལ་རི་ཁྲབ་རྫོང་འདི་གི་ནང་ན་ལུ་ད་ནམ་ཉིན་མཚན་མེད་པར་ཅོ་ལྷང་ལ་ར་སེམས་ཁ་ལས་མར་ད་ཨ་ནི་སྦེ་ར་འོངམ་ཨིན་པས་ཟེར། ད་ནམ་ཉིན་མཚན་མེད་པར་སེམས་ཁ་ལུ་སྐྱོ་བ་སངས་ནི་མིན་འདུག་ཟེར། ད་སེང་ལྕམ་ངེ་གི་སེམས་འདི་ཏེ་དུས་ནམ་ར་འབད་རུང་ར་ད་ཨ་ནི་སྦེ་སྐྱོ་བ་སངས་ནི་མེདཔ་ཅིག་ཨིན་པས་ཟེར། ད་དེ་ལས་ཏེ་ངེ་གི་ལཱ་འདི་བདེ་ཏོག་ཏོ་དང་དེ་ལས་ཏེ་དགའ་ཏོག་ཏོ་དང་སྐྱིད་ཏོང་ཏོ་ཅིག་ཏེ་ལྷོད་ཏོག་ཏོ་ཅིག་རྩ་ལས་མེད་པར་ལཱ་འདི་ཚུ་ལྟ་བུ་ན་བུ་ར་ག་དྲག་ཨ་ནི་བཟུམ་སྟབས་མ་བདེཝ་ཙང་ཙང་ཨིན་པས་ཟེར། ད་ངེ་གི་སྐྱེ་ཡི་གི་གཟུགས་འདི་དེ་ལས་ཏེ་མེ་ཏོག་བཟུམ་སྦེ་དེ་ལས་ཏེ་མཛེས་ཏོག་ཏོ་སྦེ་ཡོད་ཟེར་ཅི་རུང་ར་དེ་ལུ་རྐྱེན་དེ་ལས་ཏེ་སད་བཟུམ་རླུང་བཟུམ་གྱིས་སྦེ་ཏེ་ལྡང་སྟེ་གི་སྦེ་ག་ཏེ་འབག་ནི་ཨིན་ན་ག་ཏེ་ལས་ཕར་ལུ་གཡོ་ནི་ཨིན་ན་ས་ད་སྤུ་ལས་ར་ཏེ་རང་དབང་མེདཔ་སྦེ་ད་ཨ་ནེམ་ཅིག་ཁར་ལུ་ལྷོད་སོ་ཡི་ཟེར། ད་ངེ་གི་ངག་ཁུ་བྱུག་སྔོན་པོ་བཟུམ་སྦེ་དེ་ལས་གནམ་མེད་ས་མེད་ཧིང་ཏོག་ཏོ་སྦེ་ད་ཨ་ནི་སྦེ་ཡོད་མི་འདི་ད་དེ་ལས་ཏེ་ད་ཁུ་བྱུག་གི་བྱ་ཡི་སྐད་འགྲིབ་སྟེ་འགྲིབ་སྟེ་གི་སྦེ་ཏེ་སྐྱོ་ལྷང་ལྷང་སྦེ་ཏེ་ག་ཅི་སླབ་དྲག་ག་མ་ཤེསཔ་ཅིག་ཁར་ལུ་ད་ཨ་ནེམ་ཅིག་ནང་ལྷོད་སོ་ཡི་ཟེར། ཨའི་གི་སྐྱེ་ཡི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་བུམོ་ངེ་གི་མི་ཚེ་འདི་སྐྱིདཔ་ཟེར་མི་འདི་རྩ་དང་སྤུ་ལས་མ་བྱུང་བར་ད་ཨ་ནི་སྦེ་སྡུག་སྡུག་ས་ར་སྟབས་མ་བདེཝ་ཅིག་ཤུལ་ནི་ཤུལ་སྦེ་ཐོན་སྡོད་མི་འདི་ད་ག་ལུ་ཡང་སླབ་ས་མིན་འདུག། སེང་ལྕམ་ང་རའི་གི་ཚེ་སྔོན་མ་གི་ལས་ལས་བརྟེན་ཞིན་ན་སྦེ་ང་རའི་གི་དཔྱལ་བ་ལུ་བྲིས་བྲིསཝ་གི་ཏེ་རི་མོ་ར་ཨིན་པས་ཟེར། ད་འདི་ལུ་ཏེ་དཔེ་བཞགཔ་ཨིན་པས། རི་མོ་བྲིས་མི་འདི་ལུ་རི་མོ་གནམ་ཉི་མ་བྲི་བ་ཅིན་ཏེ་ལེགས་ཤོམ་སྦེ་གསལ་ཏོག་ཏོ་སྦེ་མཐོང་ཟེར་མས། དཔྱལ་བ་བྲིས་མི་གི་རི་མོ་འདི་གནམ་ཉི་མ་བྲིས་བྲིསཝ་མེན་པར་གནམ་ནུབ་མོ་བྲིས་བྲིསཝ་གི་དེ་ལས་རི་མོ་བཟུམ་ཅིག་ར་ཨིན་པས་ཟེར་སླབ་མས་ལགས། ད་རི་མོ་བྲིས་དུས་ཚོད་འདི་གནམ་ནུབ་མོ་ཨིན་མས་ཟེར་སླབ་སོང་བ་གིས་རི་མོ་བྲིས་མི་གི་མི་འདི་ཆང་གིས་ར་བཟི་སྟེ་གི་སྦེ་བྲིས་བྲིསཝ་བཟུམ་སྦེ་ཏེ་ར་བཟི་སྟེ་གི་སྦེ་རི་མོ་བྲིས་ནི་གི་སྨྱུ་གུ་འདི་ཏེ་ཕར་གཡུག་ཚུར་གཡུག་སྟེ་གི་སྦེ་ད་ཨ་ནི་བཟུམ་སྦེ་བྲིས་བྲིསཝ་བཟུམ་སྦེ་ཏེ་མདོར་བསྡུ་བ་ཅིན་མོ་གི་ལས་འདི་ལས་བརྟེན་ཞིན་ན་སྦེ་འདྲ་མ་འདྲ་ཅིག་བྱུངམ་ཨིན་པས་ཟེར་སླབ་མས། ད་དེ་ལས་ཏེ་ཏེ་ཁྲེ་ཁྲེ་སྐབས་ཡར་ཁྲེ་ཁྲེ་སྐབས་མར་ཁྲེ་ཁྲེ་སྐབས་ཕར་ཁྲེ་ཁྲེ་སྐབས་ཚུར་སྦེ་ད་ཨ་ནི་གི་ལས་ཀྱིས་བསྐོས་པའི་གི་སྐྱེ་སྟངས་ཨིན་པས། དེ་ལུ་འབད་སའི་གི་ཐབས་ཤེས་ག་ནི་ཡང་མིན་འདུག་ཟེར་ཨིན་པས་ལགས། དེ་ཁར་ང་ལོ་ན་ཆུང་ཀུ་སྦེ་སྡོདཔ་ད་དཔོན་གེ་སར་རྒྱལཔོ་འདི་དེ་ལས་ཏེ་བྱང་ལུ་ཏེ་དེ་སྦེ་བྱོན་ཡི་ཟེར་སླབ་མས། ཏེ་ག་དེ་སྦེ་གསོལཝ་བཏབ་རུང་ར་འགོ་མ་ཚུགས་པར་ད་ཨ་ནི་སྦེ་བྱང་ལུ་ཏེ་ཤོར་སོ་ཡི་ཟེར་ཐལ་སོ་ཡི་ཟེར། ཏེ་དེ་སེང་ལྕམ་ང་རའི་གི་དཔྱལ་བ་ལུ་བྲིས་བྲིསཝ་གི་དེ་ལས་ཏེ་རི་མོ་ར་ཨིན་པས་ཟེར་སླབ་མས། དེ་བཟུམ་སྦེ་གེ་སར་རྒྱལཔོ་མེད་པའི་གི་ཤུལ་ལུ་གླིང་གི་དཔོན་རྒྱ་ཚ་ཞལ་དཀར་འདི་བཞུགས་ཡོདཔ་ད་ཏེ་དེ་ལས་ཏེ་མོ་གི་བུམོ་ངེ་གི་རྐྱེན་ལས་བརྟེན་ཏེ་གི་སྦེ་ངེ་བུམོ་ངེ་གི་རྐྱེན་ལས་བརྟེན་ཏེ་གི་སྦེ་འབད་ཞིནམ་ཏེ་རྒྱ་ཚ་ཞལ་དཀར་འདི་གླིང་ལུ་མ་འོང་པས། དེ་ལས་ཏེ་དམག་ནང་ལུ་ཏེ་དེ་སྦེ་ཤོར་སོ་ཡི་ཟེར། ད་དེ་ཚུ་ག་ར་ཨ་ནི་ཚུ་ག་ར་བུམོ་ང་ལས་བརྟེན་ཏེ་གི་སྦེ་སྟབས་མ་བདེ་བ་སྦེ་ཨ་ནི་ངེ་གི་དཔྱལ་བ་ལུ་བྲིས་ཀྱི་རི་མོ་འདི་ལས་བརྟེན་ཞིན་ན་སྦེ་ང་ལས་བརྟེན་ཏེ་གི་སྦེ་ད་ཨ་ནི་སྦེ་འགྱོ་དགོཔ་ཐོན་ཡི་ཟེར། དེ་ལས་དེ་ར་མ་ཚད་དོ་རུང་གླིང་དཀར་སྟོད་ཀྱི་ཏེ་དཔའ་རྟུལ་80ཟེར་ཨ་ནི་ཚུ་གི་གྲལ་ཁ་ལས་དེ་ལས་ཏེ་གླིང་གི་སྲས་དང་དཔའ་རྟུལ་དེ་ལས་དྲག་ཁྲམ་དྲག་ཁྲམ་གླིང་གི་འོས་ཤོས་མི་ཤོས་འདི་ཚུ་མང་ཤོས་ཅིག་ར་ད་ཨ་ནི་སྦེ་དེ་ལས་ཏེ་ཧོར་གྱིས་ཨ་ནི་སྦེ་བསད་དགོཔ་ཐོན་ཡི་ཟེར་མས། བསད་ད་ཡི་ཟེར། ད་ཨ་ནི་འདི་ཚུ་བུམོ་ང་ལས་བརྟེན་ཏེ་གི་སྦེ་ཨིན་ཟེར། ད་དེ་ར་མ་ཚད་རང་ལུ་དྲིན་ཆེ་བའི་གི་ཕ་དང་མ་དེ་ལས་ཏེ་སེམས་ཁ་ལུ་ཡོད་པའི་གི་དེ་ལས་ཏེ་སྤུན་སྤུན་ཆ་འཆམ་མཐུན་འདི་ཚུ་བཀོ་བཞག་དགོ་པས། བཀོ་བཞག་སྦེ་ས་རང་མེད་རོགས་ཀྱི་གཡུས་ཁ་ལུ་ད་ཨ་ནི་སྦེ་འོང་དགོཔ་ཐོན་ཡི། ད་དེ་ཚུ་བུམོ་ང་རའི་གི་ཚེ་ཧེ་མ་གི་ཚོགས་མ་བསགས་ང་རའི་གི་དེ་ལས་ཏེ་ལས་ར་ཨིན་པས་ཟེར། ད་ཧོར་གྱི་གཡུས་ཁར་ལྷོད་དེ་གི་སྦེ་ད་ཨ་ནི་སྦེ་ཏེ་ཧོར་གྱི་གཡུས་ཁ་ལུ་ལྷོད་པའི་གི་དུས་ཚོད་ནང་ལུ་རང་གི་ལག་པ་ལུ་རོགས་ཀྱི་ཐགཔ་བཏགས། ད་ཨ་ནི་སྦེ་རོགས་ཀྱི་རོ་ཁྱི་འཁྱིད་དེ་འཁྱིད་དེ་གི་སྦེ་ཨ་ནི་སྦེ་འོང་། དེ་ལས་འདི་དང་བསྟུན་ཏེ་སྦེ་གི་མོ་བཟུང་འབག་འོངམ་ད་ལུ་མོ་དང་གཅིག་ཁར་ལུ་དེ་ལས་ཏེ་གླིང་གི་དཔའ་རྟུལ་གཉིས་གསུམ་ཅིག་བཟུང་འཁྱིད་འོང་པ་སྨོ་ལགས། ད་ཨ་ནི་འདི་ཚུ་རོགས་ཀྱིས་ད་ཨ་ནི་སྦེ་དང་པ་ཨ་ནི་སྦེ་བཙན་ཁྲིད་སྦེ་འཁྱིད་འོང་། གཉིས་པ་སོངམ་ད་ལུ་ད་ད་ལས་རོགས་ཀྱིས་ཨ་ནི་སྦེ་འདྲོག་སྦེ་བསད། ད་ཨ་ནི་སྦེ་འབད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་ཤུལ་ད་དེ་གི་སྦེ་ཧོར་ལུ་ལྷོད་དེ་གི་སྦེ་ད་ཧོར་ལུ་ཨ་ཙི་ཙི་སྐྱིད་ཏོང་ཏོ་ཡོད་ནི་འདྲས་དགའ་ཏོག་ཏོ་ཡོད་ནི་འདྲས་ཟེར་མནོ་བསམ་བཏང་སྡོད་སོང་པ་གིན་ད་ཧོར་ལུ་ལྷོད་རུང་མོ་གི་སེམས་འདི་ ངེ་གི་སེམས་འདི་དགའ་སྐྱིད་ཟེར་མི་འདི་རྩ་ལས་ར་མིན་འདུག་ཟེར། ད་ཧོར་གྱི་བ་དུར་ཤན་པ་ག་དེམ་ཅིག་དྲག་དྲགམ་ག་དེམ་ཅིག་སྡུག་དྲགས་ཡོད་ཟེར་ཅི་རུང་ར་ད་དེ་ཚུ་མང་ཤོས་ར་གླིང་གི་དཔའ་རྟུལ་འདི་ཚུ་གིས་ད་ཨ་ནི་སྦེ་བསད་དེ་གི་སྦེ་སྙིང་ཁྲག་དེ་ལས་འདི་ཐང་ལུ་བཏོན་ཏེ་གི་སྦེ་ཏེ་ད་ཨ་ནེམ་ཅིག་ཁར་ལུ་ལྷོད་སོ་ཡི་ཟེར། ད་དེ་སེང་ལྕམ་ང་རའི་གི་ཚེ་ཧེ་མ་གི་ལས་ར་ཨིན་པས་ཟེར། ང་ག་ཏེ་སྡོད་སའི་གི་ས་གོ་འདི་ནང་ལུ་ཨ་ནི་བཟུམ་སྟབས་མ་བདེཝ་ཙང་ཙ་ར་བྱུངམ་ཨིན་མས་ཟེར། ང་ལས་བརྟེན་ཏེ་གི་སྦེ་ཕུང་། ང་ལས་བརྟེན་ཏེ་གི་སྦེ་རྒྱལ་ཁབ་ནང་ལུ་སྟབས་མ་བདེཝ། ང་ལས་བརྟེན་ཏེ་གི་སྦེ་བཟའ་ཚང་ནང་ལུ་སྟབས་མ་བདེཝ། རོགས་རྒྱལ་ཁབ་དང་རྒྱལ་ཁབ་འཁྲུག་བཅུག་ང་ལས་བརྟེན། ད་སྤུན་ཆ་དང་སྤུན་ཆ་འཁྲུག་བཅུག་བཟའ་ཚང་དང་བཟའ་ཚང་འཁྲུག་བཅུག། ཨ་ནི་ཚུ་ག་ར་བུམོ་ངེ་གི་དཔྲལ་བ་ལུ་བྲིས་བྲིསཝ་གི་རི་མོ་ཨིན་མས་ཟེར་སླབ་མས། ད་ག་དེ་སྦེ་འབད་སའི་ཐབས་མིན་འདུག་ཟེར། ད་དེ་གི་ད་ལྟོ་གི་དུས་ཚོད་ནང་བཟུམ་ཅིག་འབད་ས་ཅི་རུང་ཟེར་སླབ་མས། ད་རིག་པའི་གི་བུ་ཟེར་མི་འདི་ད་རིམ་པ་བཞིན་དུ་ཧོར་གྱི་བ་དུར་ཤན་པ་འདི་ཚུ་གླིང་འདི་ཚུ་གིས་ཏེ་བསྒྲལ་རེ་བ་ད་ཨ་ནི་ཚུ་སླབ་མས། ད་དེ་ཨ་ནི་སྦེ་གཏོར་ད་ཡི་ཟེར་མས། རིག་པ་རིའི་འགྲམ་དུ་གཏོར་ཟེར། ཐང་པ་ཐང་གི་གཞུང་དུ་གཏོར་ད་ཡི་ཟེར། ད་ཧོར་ལུ་ཏེ་ཧོར་འདི་དམར་ནག་12་ཟེར་ཏེ་སྡེ་ཚན་ཨིན་པས་ལགས། རི་པ་ཟེར་ཡོད་དོ་མས། དེ་ཚུ་ཡང་ད་ཨ་ནི་ད་རི་ཁར་ར་གཏོར་ད་ཡི་ཟེར་སླབ་མས། ཐང་པ་ཟེར་ཡོད་དོ་མས། ཐང་པ་ཐང་གི་གཞུང་ལུ་ར་གླིང་འདི་ཚུ་གིས་གཏོར་ཚར་དོ་ཟེར་མས། ད་མགར་བ་ཟེར་འདུག། མགར་ཆོས་དར་རྒྱལ་པོའི་སྡེ་ཚན་འདི་མས། མགར་བ་འདི་ཨ་ནི་མགར་གྱི་ཚང་ནང་ར་རོགས་ཀྱིས་གཏོར་ཚར་དོ་ཟེར་སླབ་མས། དེ་ལས་ཏེ་ཤན་པ་གི་སྡེ་ཚན་ཤན་ཚོགས་ཟེར་ཡོད་དོ་མས། ཅོག་ལྷ། ཨ་ནི་འདི་ཚུ་ཤན་ཚོགས་འདི་ཅོག་ལྷ་གི་རི་ལུ་ར་རོགས་ཀྱིས་གཏོར་ཚར་དོ་ཟེར། ད་དེ་ལས་ཏེ་ཨ་ནི་མདོར་བསྡུ་བ་ཅིན་ཧོར་གྱི་སྡེ་ཚན་འདི་ཚུ་ག་ར་དེ་ལས་ཏེ་བྱ་སྤུ་རླུང་ལུ་གཏོར་ཏེ་གཏོར་ཏེ་གི་སྦེ་ད་ཨ་ནི་སྦེ་མེདཔ་བཟོ་ཚར་ཡི་ཟེར་གྱི་ལོ་རྒྱུས་ཨིན་པས། སྒང་ལུ་བལྟ་བ་ཅིན་དེ་ལས་ཏེ་རོ་གིས་རྩིགཔ་རྐྱབ་སྟེ་རྐྱབ་སྟེ་གི་སྦེ་གཤོང་ལུ་བལྟ་བ་ཅིན་ཁྲག་གི་ཆུ་འདི་ཚུ་རྫིང་སྦེ་འཁྱིལ། ད་ཨ་ནི་སྦེ་འདུག་ཟེར་མས། དེ་ཚུ་ག་ར་ཨ་ནི་སེང་ལྕམ་ངེ་གི་དཔྲལ་བ་ལུ་བྲིས་བྲིསཝ་གི་ཨབ་སུ་ཨིན་པས་ཟེར་སླབ་མས། ངེ་གི་དཔྲལཝ་ལུ་བརྟེན་ཏེ་གི་སྦེ་ད་ཨ་ནི་སྦེ་བྱུངམ་ཨིན་པས་ཟེར་སླབ་མས། ད་གུར་དཀར་རྒྱལཔོ་ཁྱོད་ར་མར་གཟིགས་ཟེར་སླབ་མས། ཧོར་གྱི་བ་དུར་དང་ཤན་པ་ག་དེམ་ཅིག་ཡོད་མི་འདི་ལྷག་འཕྲོ་ཡོད་མི་འདི་ད་རོགས་ཀྱི་གདོང་མ་ལས་མར་བྱོག་སྟེ་ཟེར་བྱོག་བྱོག་ས་ར་ཨིན་པས་ཟེར། ད་བྱོག་རུང་མི་ཐར་སྨ་རེ་ཟེར། ལུག་དང་ར་འདྲ་ཟེར་སླབ་མས། ལུག་ག་དེ་སྦེ་བྱོག་རུང་ར་སྤྱང་ཀི་འདི་ཚུ་གི་གདོང་ཁ་ལས་དེ་ལས་ཏེ་བྱོག་མི་ཐརཝ་བཟུམ་ཅིག་ཨིན་པས་ཟེར་སླབ་མས། ད་མར་བལྟ་ཤིག་ཟེར་སླབ་མས། ཧོར་གྱི་རི་འདི་ཚུ་ག་ར་བྱོག་མི་ཨིན་པས་ཟེར་སླབ་མས། གླིང་གི་དཔའ་རྟུལ་འདི་ཚུ་ག་ར་བསྡམ་མི་ཨིན་པས་ཟེར་སླབ་མས། ཧོར་འདི་ཚུ་ལུག་བཟུམ་ཅིག་གླིང་གི་དཔའ་རྟུལ་འདི་ཚུ་སྤྱང་ཀི་བཟུམ་ཅིག་གི་ནང་ལུ་ལྷོད་སོ་ནུག་སྨ་རེ་ཟེར། ད་དམིགས་བསལ་སྦེ་ར་ད་རིས་མི་ནང་ལུ་གླིང་གི་དཔའ་བོ་དེ་ལས་ཉི་འབུམ་དར་ཡག་འདི་གིས་གཅིག། བཀའ་བློན་འདན་མ་བྱང་ཁྲ་འདི་གིས་གཉིས། དཔའ་བླ་མི་སྤྱང་དཀར་པོ་འདི་གིས་གསུམ། དགའ་ལྡན་ཆོས་སྐྱོང་བེར་ནག་འདི་གིས་བཞི། ད་ཨ་ནི་འདི་ཚུ་དཔའ་བོ་གི་གྲལ་ཁ་ལས་གནམ་མེད་ས་མེད་གླིང་གི་དཔའ་བོ་ཨིན་པས་ཟེར་ཨིན་པས་ལགས། ད་འདི་ཚུ་འདི་ཁོང་འདི་རྒས་ཤོས་མས་ལོས་ཟེར་སླབ་མས། ད་གླིང་གི་ཨ་ལུ་འདི་ཚུ་གིས་ཟེར་སླབ་མས། གླིང་གི་དེ་ལས་འདི་བུ་ཚུ་གཞོནམ་ཆུང་ཀུ་སྣང་ངུ་དཔའ་གསར་ད་ཨ་ནི་འདི་ལུ་འབུམ་པའི་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་གཅིག། སྟག་རོང་ཁྲོ་ཐུང་གི་སྲས་རོང་ཚ་དམར་ལེབ་འདི་གིས་གཉིས། ཏེ་གླིང་འོག་མའི་ཨ་ནུ་དཔའ་སེང་ཟེར་ཨ་ནི་གིས་གསུམ། ཨ་ནི་ཚུ་ག་ར་སྲས་ཨིན་པས་གླིང་གི། དེ་ལས་མུ་སྤྱང་རིན་ཆེན་དར་ལུ་ཟེར་ཁོང་ལོ་དང་ན་ཚོད་ཡོདཔ་ཅིག་ཧ་ལམ་ག་ར་འདྲན་འདྲ་ལོ་13 14 15 16 ཨ་ནེམ་ཅིག་གི་མཚམས་ནང་སྦེ་ཨིན་མས། ཨ་ནི་འདི་ཚུ་ག་ར་གླིང་གི་སྲས་ཨིན་མས། ད་ཨ་ནི་ཁོང་ཨ་ལུ་འདི་ཚུ་གིས་དེ་ལས་ཏེ་ཕོ་རྒོད་པའི་གི་དེ་ལས་ཏེ་རྒས་ཤོས་འདི་ཚུ་འདི་ཕར་བཞག། ཁོང་ཨ་ནི་ཨ་ལུ་འདི་ཚུ་གིས་གནམ་མེད་ས་མེད་ཕོ་དཔའ་བོ་ཨིན་གྱི། དེ་ལས་ཏེ་དཔའ་གཏམ་སྟོན་ཏེ་གི་སྦེ་ད་ཨ་ནི་སྦེ་ཏེ་བསྡམ་མི་ཨིན་པས་ཟེར་སླབ་མས་ལགས། ཁོང་ཆ་ཁྱབ་ལས་དེ་ལས་ཏེ་སྟག་གི་བུ་རྒྱུད་ར་ཨིན་པས་ཟེར་སླབ་མས། ཕ་སྟག་ཡང་བུ་ཡང་སྟག་སྦེ་ར་ད་ཨ་ནི་འབད་ནི་འདི་གིས་ཕ་ཡང་གླིང་གི་དཔའ་རྟུལ་གླིང་གི་དཔོན་འབད་ནི་འདི་གིས་ཏེ་བུ་སྟག་བཟུམ་འདི་ལུ་སྟག་གི་འཛུམ་དྲུག་མེད་པའི་གི་དོགས་པ་རྩ་དང་སྤུ་ལས་ར་མིན་འདུག་ཟེར། དོ་རུང་དེ་གིས་ག་ཏེ་ཚད་ནི་ཟེར་མས། གླིང་ཁོ་ར་གིས་བཏུབ་པས་ཟེར་སླབ་སོང་བ་གིས་བྱང་གི་ཨ་ནི་སྦེ་མི་བདུན་སྦེ་བདུད་མི་གི་སེམས་བདུད་ཀྱི་སེམས་འབད་མི་གི་ལཱ་འབད་ས་ཅིག་ཨ་ནི་སྦེ་སྡིག་པའི་གི་ལཱ་འབད་སྡོད་མི་གི་ད་ཨ་ནི་གི་བདུད་དེ་ལས་ཨ་སྟག་ཀླུ་མོ་འདི་གིས་ཧོར་གྱི་མི་རྐངམ་ས་ཁར་བཙུགས་སྡོད་ས་ཅིག་འདི་ཨ་ནི་སྦེ་བསད་དེ་ཟེར། ད་དེ་ཚུ་སེང་ལྕམ་ང་རའི་གི་ཨབ་སུ་ར་ཨིན་པས་སྨ་རེ་ཟེར། ངེ་གི་ལས་ར་ཨིན་པས་ཟེར། ད་ནག་པོ་བདུད་ཀྱི་དམག་འདི་ཚུ་གིས་ཧོར་གྱི་དམག་འདི་ཚུ་ཨ་ནི་སྦེ་ཧ་ ལྷག་རྒྱུ་ར་མེད་པར་ད་ཨ་ནི་སྦེ་འབད་སྡོད་དགོ་འོང་ཟེར། ད་ཕི་ནང་ལུ་ཏེ་ད་བདའ་མི་འདི་ཁྲོ་ཐུང་ཨིན་མས་ཟེར་སླབ་མས། བྱོག་མི་འདི་ཏེ་ཁྱོད་རའི་གི་གུར་དཀར་རྒྱལཔོ་ཁྱོད་རའི་གི་ཚ་བོ་ཐང་རྙེད་འདི་ཨ་ནི་སྦེ་བྱོག་སྟེ་སྨ་རེ་ཟེར། ད་མདོར་བསྡུ་བ་ཅིན་གླིང་འདི་ཚུ་ག་ར་བསད་མི་ཁར་བཀོད། ཧོར་འདི་ཚུ་ག་ར་ཤི་མི་ལུ་བཀོད་ད་ལོ་ཟེར། གླིང་འདི་ཚུ་ག་ར་དེ་ལས་ཏེ་བདའ་མི་ཧོར་འདི་ཚུ་ག་ར་ཏེ་བྱོག་མི་ཨིན་མས་སྨ་རེ་ཟེར། ད་ནཱ་ལས་ཕར་རིམ་པ་བཞིན་དུ་གི་སྦེ་སླབ་མས། ཨ་ནི་དང་ཨ་ནི་བཟུམ་འབག་ཆི་ལོ། ད་ཨ་ནི་དང་ཨ་ནི་དེ་ལས་ཏེ་ཨ་ནི་སྦེ་ཟེར་རུང་གི་ཨ་ནི་སྦེ་བསད་དེ་ཟེར་ཏེ་སེང་ལྕམ་འདི་གིས་རིམ་པ་བཞིན་དུ་གི་སྦེ་མར་ལོ་རྒྱུས་སླབ་ཨིན་པས་ལགས། ད་མཇུག་ར་ད་མདོར་བསྡུ་བ་ཅིན་མོ་གིས་ད་ཧོར་ག་དེམ་ཅིག་ཡོད་ཟེར་ཅི་རུང་ར་ཕམ་མི་ཨིན་མས་སྨ་རེ། ད་གླིང་འདི་ཚུ་ག་ར་དེ་ལས་ཏེ་རྒྱལ་མི་ཨིན་མས་གོ། ད་ཨ་ནི་འདི་ང་ར་སེང་ལྕམ་ང་རའི་གི་ཐོད་པའི་གི་རི་མོ་ཨིན་པས། ང་རའི་གི་ལས་ཨིན་པས་ཟེར། ད་གུར་དཀར་རྒྱལཔོ་ཁྱོད་ད་འདི་ནང་ལུ་རོགས་ཀྱིས་བསད་ས་འཁྱིད་པའི་གི་ཤ་དེ་ལས་ཏེ་ཤ་ནོ་དེ་ལས་ཏེ་ཐགཔ་བཏགས་ཏེ་གི་སྦེ་བཞག་བཞགཔ་བཟུམ་ཅིག་ར་ཨིན་པས་ཟེར། དེ་ལས་ཁྱོད་ར་རོགས་ཀྱི་ནང་ལུ་སྦུག་ལུ་ཕོ་བྲང་གི་སྦུག་ལུ་ད་དཔེ་འབད་བ་ཅིན་ཏེ་བསད་ཤ་འདི་བསད་ནི་གི་ཤ་ནོ་འདི་ཏེ་ཐགཔ་བཏགས་བཞག་སྐོར་ར་རྐྱབ་སྟེ་གི་སྦེ་དེ་ལས་ཏེ་ཤན་པ་འདི་ཚུ་གིས་མཚོན་ཆ་ལག་པར་བཞེས་སྦེ་ད་ཨ་ནི་སྦེ་སྡོད་དོ་བཟུམ་ཅིག་ར་ཨིན་པས་ཟེར་མས། གུར་དཀར་རྒྱལཔོ་ཁྱོད་ར་ནཱ་ཕོ་བྲང་གི་སྦུག་ལུ་ད་ཨ་ནི་སྦེ་སྡོད། ཕྱོགས་བཞི་ལས་དེ་ལས་ཏེ་སྒོ་སྲུང་འདི་ཚུ་གིས་ད་ཨ་ནི་སྦེ་སྲུང་སྡོད་སྡོདཔ་ཅིག་ར་ཨིན་པས། ད་ང་བཅས་ནཱ་ལུ་དམག་མི་ཟེར་བ་ཡང་མི་དགོ་ཟེར། ད་ང་བཅས་ར་གི་ཕོ་བྲང་གི་ནང་ན་ལུ་ང་བཅས་ར་གི་བཞེས་སྒོ་འབད་གཡོག་འགྱོ་མི་གི་ཁོང་མི་དག་པ་ཅིག་མ་གཏོགས་ཅིག་ལུ་ད་བ་དུར་ཤན་པ་དམག་མི་ག་ར་རོགས་ཀྱིས་རྩ་མེད་བཏང་ཚར་ཡི་གོ་ཟེར། ད་རོགས་ཀྱིས་བརླག་ར་བརླག་ཚར་ཡི་ཟེར། ང་ར་སེང་ལྕམ་མནོ་བསམ་བཏང་མི་ཨིན་མས་ཟེར་མས། ང་ལུ་གཞུ་ཅིག་མདའ་ཅིག་རྟ་ཅིག་ཡོད་པ་ཅིན་ཨ་ནི་ཁ་ལུ་ཞོན་ཞིན་ན་སྦེ་གླིང་གི་དཔའ་བརྟུལ་ཚུ་དང་གཅིག་ཁར་ལུ་འཛིང་ནི་ཟེར་ཁོང་དང་གཅིག་ཁར་ལུ་ཏེ་མནོ་བསམ་བཏང་མི་ཨིན་པས་ཟེར་སླབ་མས། ཁོང་གི་གདོང་ཚར་ཅིག་ང་གིས་ལེན་དགོ་ན་ཟེར་མི་གི་མནོ་བསམ་བཏང་མི་ཨིན་པས་ཟེར། ད་ཏེ་ཐབས་ར་མེད་པའི་གི་མཐའ་ཐུག་གི་བྱ་བ་ཁ་ལུ་ལྷོདཔ་ཨིན་པས། རྒྱལཔོ་ཁྱོད་ར་འབདན་ཕྱི་ཁར་ཐོན་ནི་གི་མནོ་བསམ་རྩ་ལས་མ་བཏང་སྨ་རེ་ཟེར། ཨ་ནི་ཕོ་བྲང་གི་ནང་ན་གི་བཅུད་སྦེ་ར་བཞུགས་ཟེར། དམག་ནང་ལུ་རྒྱལཔོ་གེ་སར་ཡོད་ག་མེད་ག་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ཨ་ནི་ག་ར་ཤེས་ཅི་ང་གིས་ར་འབད་གེ་ནོ། ཁྱོད་ཕོ་བྲང་གི་ནང་ན་ར་སྡོད་པ་ཅིན་ཁྱོད་ར་གི་སྲོག་འདི་ལུ་ཉེན་ཁ་མི་ཐོན་ཟེར། ད་ཨ་ནི་སྦེ་སེང་ལྕམ་འདི་གིས་ཏེ་ཧོར་དང་གླིང་གི་དམག་འདི་ཚུ་གི་སྐོར་ལས་ཨ་ནི་སྦེ་ཏེ་ཆ་ཚང་སྦེ་སླབ། དེ་ལས་མོ་ར་འུ་སྡུག་ཐང་ཆད་སེམས་སྐྱོ་ཡི་མུག་པའི་གི་ཏེ་ལོ་རྒྱུས་འདི་ཚུ་ད་ཨ་ནི་སྦེ་རིམ་པ་བཞིན་དུ་བཤད་སླབ་ཅི་ཟེར་སླབ་མས། ད་ཧོར་གྱི་དམག་དང་བ་དུར་ཏེ་ལྷག་མཇུག་ལུས་མི་དག་པ་ཅིག་འདི་ད་ཏེ་རོགས་ཀྱི་གདོང་མ་ལེན་པར་ག་ཐོབ་གུ་ཐོབ་སྦེ་ད་ཨ་ནི་སྦེ་བཅོས་ཏེ་བྱོག་དེས་ཟེར་ཨིན་པས་ལགས། དེ་གི་སྐབས་ལུ་ད་དེ་ལས་འདི་ལ་ལུ་ཅིག་ལོག་སྟེ་གི་སྦེ་རྫོང་གི་ནང་ན་ལུ་འཛུལ་ནི་གི་ཏེ་རྩིས་རྐྱབ་སྟེ་གི་སྦེ་རྫོང་འགེམས་ཏེ་གི་སྦེ་འོངམ་ད་ལུ་ད་དེ་ལས་འདི་རྫོང་གི་དེ་ལས་འདི་ཕྱོགས་བཞི་གི་ཏེ་སྒོ་ར་ཁར་སྡོད་མི་འདི་ཚུ་ཏེ་ཧེ་མ་ལས་ཏེ་གེ་སར་རྒྱལ་པོའི་གི་སྤྲུལ་པ་འདི་ཚུ་གིས་སྟོན་ཞིན་ན་སྦེ་ཁོང་བསྒྲལ་ད་ཡོདཔ་ཏེ་སྨོ། ཏེ་ཕི་ནང་སྡོད་མི་འདི་ཚུ་ཏེ་ལྟར་སྣང་ལུ་ཕར་མཐོང་སྣང་ལུ་དེ་ལས་ཧོར་གྱི་དེ་ལས་འདི་སྒོ་སྲུང་བཟུམ་སྦེ་མཐོང་མི་དེ་འབདཝ་ད་ལུ་གེ་སར་རྒྱལ་པོའི་གི་སྤྲུལ་པ་འབད་ནི་འདི་གིས་ད་ཕྱི་ཁ་གི་དམག་དེ་ལས་འདི་རྫོང་གི་ནང་ན་ལུ་འཛུལ་ནི་ཨིན་ཟེར་འཛུལ་ནི་འབད་མི་འདི་ཚུ་ཏེ་གེ་སར་རྒྱལ་པོའི་གི་སྤྲུལ་པ་ཏེ་སྒོ་སྲུང་འདི་ཚུ་གིས་སྒོ་ཕྱེ་མ་བཏུབ་པར་ཏེ་རྫོང་གི་ནང་ན་ལུ་དེ་ལས་འདི་ཕུད་རྡོག་གཅིག་ར་ཏེ་ཐར་མ་ཚུགས་པར་སྡོད་པའི་གི་བར་ན་ཀོ་ལུ་དེ་ལས་འདི་ཏེ་ཧོར་གྱི་གླིང་གི་དེ་ལས་འདི་དམག་འདི་ཚུ་གིས་ཏེ་བ་དུར་ཏེ་བསྒྲལ་དགོ་མི་གི་འདི་ཚུ་ཤན་པ་བསྒྲལ་དགོ་མི་འདི་ཚུ་ཧ་འགྱོ་ར་མེད་པར་ཏེ་ཨ་ནི་སྦེ་དེ་ལས་འདི་རྟགས་གསལ་བཀལ་བཞག་སྦེ་འབད་ཞིནམ་ད་དེ་ལས་འདི་ཁོང་ཆ་ཁྱབ་ཏེ་གླིང་གི་སྒར་ནང་ལུ་ལོག་འབད་ཞིནམ་དེ་ལས་འདི་ཁོང་ར་དམག་རྒྱལ་གྱི་དེ་ལས་འདི་ཕྱག་དང་ཧུ་འདི་ཚུ་རྐྱབ། དམག་རྒྱལ་གྱི་དེ་ལས་འདི་རྟེན་འབྲེལ་འདི་ཚུ་སྒྲིག། དེ་ལས་འདི་ཆོས་སྐྱོང་འདི་ཚུ་ལུ་གཏང་རག་འདི་ཚུ་ཕུལ། དེ་ལས་གསོལ་མཆོད་འདི་ཚུ་ཕུལ་སྦེ་འབད་ཞིནམ་ད་ཁོང་ར་གི་ཅ་ལ་འདི་ཚུ་འབག་དགོ་མི་འདི་ཚུ་ཏེ་ཆ་ཚང་སྦེ་བསྡམས་སྦེ་དམག་མགུ་ཏོ་འདི་ཏེ་དྲོ་པ་ལས་གཤགས་ཏེ་གི་སྦེ་ཡར་སོ་ཡི་པ་ཏེ་སྨོ་ལགས། ཏེ་དེ་ལས་འདི་དམག་མཇུག་འདི་ཏེ་ཁོང་ར་ཆ་ཁྱབ་ཀྱིས་དེ་ལས་འདི་ཅ་ལ་འདི་ཚུ་ག་ར་བསྡམས་སྦེ་འབད་ཞིནམ་ཏེ་ཤུལ་མ་ལུས་མི་གི་དཔའ་བརྟུལ་འདི་ཚུ་དང་དམག་འདི་ཚུ་ད་དམག་གི་རུ་སྣ་འདི་དེ་ལས་འདི་བཀའ་བློན་འདན་མ་བྱང་ཁྲ་འདི་གིས་དྲངས་སྦེ་འབད་ཞིནམ་ད་གླིང་གི་ཁ་ཐུག་ལུ་དེ་ལས་འདི་ཤར་ཤར་ད་གི་སྦེ་དེ་ལས་འདི་ལོག་ཡར་སོ་ཡི་ཟེར་ཨིན་པས། ཆུ་བདའ་སྡོད་མི་འདི་ཚུ་དེ་ལས་འདི་ཚུ་ཆུ་ར་གནམ་མེད་ས་མེད་མགྱོགས་དྲགས་སྦེ་འགྱོ་སྟེ་གི་སྦེ་འབད་ཞིནམ་དམག་ཧེ་མམ་འདི་ཚུ་འདི་དྲོ་པ་ལས་ཡར་སོང་སྟེ་གི་མས། ཏེ་ཁོང་ཆ་ཁྱབ་སྦེ་འདི་ཚུ་ནུབ་མོ་ད་ཨ་ནི་ཧོར་དང་གླིང་གི་བར་ན་ཁོ་གི་ས་མཚམས་ཡར་ལ་སེའུ་ཟེར་མི་ཅིག་ལ་ཅིག་འདུག་པ་སྨོ་ལགས། ཨ་ནི་ལ་འདི་འདི་མ་ལྷོདཔ་འདི་གིས་དེ་ལས་ཨ་ནི་གི་ཟུར་ཁ་ལུ་སྤང་དང་ནགས་ཀྱི་མཚམས་ལུ་ཏེ་སྒར་བཏབ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ར་ཆ་ཁྱབ་དེ་ལས་ཏེ་དེ་ཚེ་ཨ་ནི་ནང་ལུ་ཏེ་གུར་འདི་ཚུ་མ་བཏུབ་བཏུབ་སྦེ་སྤུབས། ཏེ་གུར་གྱི་སྦུག་ལུ་ར་དེ་ལས་ཏེ་ལྷ་གུར་གྱི་ནང་ན་ལུ་དེ་ལས་ཏེ་གླིང་གི་དཔོན་གྱི་གུར་དགྲ་ལྷ་རྩེ་རྒྱལ་གྱི་གུར་འདི་སྤུབས་སྦེ་ཞིནམ་དེ་ལས་ཏེ་རྒྱལ་པོའི་གི་གུར་འདི་སྤུབས་སྦེ་ཞིནམ་ད་ཨ་ནི་ནང་དཔའ་བརྟུལ་གཞན་མི་འདི་ཚུ་ག་ར་འཛོམས། ད་ཨ་ནི་གི་འཛོམས་པའི་གི་ཏེ་གུང་གྲལ་ལུ་ལྷ་སྲས་དགྲ་ལྷ་རྩེ་རྒྱལ་འདི་ཁྲི་འདི་རྐྱབ། གསེར་ཁྲི་གི་སྟེང་དུ་བཞུགས། ད་གི་རེ་གྱལ་གཡས་ཀྱི་ཏེ་གྱལ་མགུ་ལུ་དེ་ལས་ཏེ་གླིང་གི་དཔོན་ཏེ་སྐུ་འཁོར་སྲས་ཉི་འབུམ། དེ་ལས་ཏེ་ཉི་འབུམ་དང་དེ་ལས་གླིང་གི་བློན་ཆེན་འདན་མ་བྱང་ཁྲ་འདི་གིས་དེ་ལས་ཏེ་ཁྲི་རྐྱབ། དེ་ལས་ཏེ་རིམ་པ་བཞིན་དུ་ནཱ་ལས་མར་རང་གི་ཐོབ་ཐང་དང་བསྟུན་ཞིནམ་ལས་དགེ་སྦྱོར་ལས་མར་སྦེ་འགོ་བཙུགས་ཏེ་གི་སྦེ་དགེ་སྦྱོར་འདི་ཚུ་ཨ་ནི་སྦེ་བཞུགས། ད་གཡོན་གྱི་གྱལ་མགུ་ལུ་དེ་ལས་ཏེ་གླིང་གི་སྲས་མུ་སྤྱང་རིན་ཆེན་དར་ལུ་ཟེར་མི་འདི་དང་དེ་ལས་ཏེ་འདི་གི་གཙོ་བོ་ལུ་དེ་ལས་དཔའ་བོ་སེང་སྟག་ཨ་དོམ་དཔའ་ལ། ད་ཨ་ནི་འདི་ཚུ་དེ་ལས་ནཱ་ལས་མར་རིམ་པ་བཞིན་དུ་སྦེ་རྒན་ཤོས་འདི་ཚུ་གཞོན་ཤོས་འདི་ཚུ་སྦེ་ཨ་ནི་སྦེ་བཞུགས་ཅི་ཟེར་མས། དེ་ལས་ཏེ་ཟུར་གྲལ་གྱི་དེ་ཡང་གྱལ་མགུ་ལུ་དེ་ལས་ཁྲོ་ཐུང་། ད་དེ་ལས་ཏེ་ཁྲོ་ཐུང་ཁོ་རའི་གི་སྲས་རོང་ཚ་དམར་ལེབ་འདི། ད་དེ་ལས་ནཱ་ལས་མར་རིམ་པ་བཞིན་དུ་ཁོང་རའི་གི་སྡེ་ཚན་རྒན་ཤོས་གཞོན་ཤོས་སྦེ་ཨ་ནི་སྦེ། ད་དེ་ལས་ཏེ་ཕར་གྱལ་རྒྱབ་གྲལ་གྱི་གྱལ་མགུ་ལུ་དེ་ལས་ཏེ་དཔའ་མོ་ཨ་སྟག་ཀླུ་མོ་ཡར་ལས་མར། དེ་ལས་ཁོ་མོ་དང་གཅིག་ཁར་ལུ་དེ་ལས་ཏེ་བདུད་བློན་བློན་པོ་ག་དར་ཆོས་ཉིད། ད་ཨ་ནི་སྦེ་དེ་ལས་ནཱ་ལས་མར་རིམ་པ་བཞིན་དུ་དེ་ལས་ཏེ་རྒན་ཤོས་འདི་སྦེ་དེ་ལས་གཞོན་ཤོས་འདི་ཚུ་སྦེ་སྦེ། ད་དེ་ལས་ཏེ་དེ་གི་ཟུར་ཁ་གི་ཏེ་ཟུར་གྲལ་གྱི་གྱལ་མགུ་ལས་མར་ཡར་ལས་མར་ད་དེ་གླིང་གི་དཔའ་བོ་དགའ་བདེ་ཆོས་སྐྱོང་བེར་ནག་དང་དེ་ལས་ཏེ་གུང་པ་འདི་སྦེ། དེ་ལས་ནཱ་ལས་མར་ལུ་དེ་ལས་ཏེ་རྒན་ཤོས་འདི་ཚུ་སྦེ་གཞོན་ཤོས་འདི་ཚུ་སྦེ་རིམ་པ་བཞིན་དུ་རང་རང་སོ་སོ་གི་གྱལ་གྱི་ཐོབ་ཐང་དང་འཁྲིལ་ཏེ་གི་སྦེ། ད་དེ་ལས་ཏེ་གྱལ་བཅད་སྦེ་ཞིནམ་ཏེ་དེ་ནང་ལུ་ཏེ་ཇ་དང་ཆང་གི་ལོངས་སྤྱོད་འདི་ཚུ་མ་བཏུབ་བཏུབ་སྦེ་དེ་ལས་ཏེ་དྲངས་སོངམ་ད་ལུ་དེ་ལས་ཁོང་ར་ཆ་ཁྱབ་ཤེས་སོ་བཏངམ་མས། ད་ད་རེས་ད་མ་ཨ་ནི་སྦེ་བཏང་ཡི་ལོ། ཨ་ནི་སྦེ་བླུག་ཅི་ལོ་ཟེར་ཏེ་གནམ་མེད་ས་མེད་གཅིག་བ་གཅིག་འཇིགས་སྦེ་གཅིག་བ་གཅིག་ཁ་ཤུགས་ཐོབ་སྦེ་གཅིག་བ་གཅིག་སྐད་ཀྱི་འབའ་ཐོབ་སྦེ་ཏེ་ཤེས་སོ་བཏང་སྟེ་གི་སྦེ་ད་ཨ་ནི་སྦེ་སྡོད་པའི་གི་བར་ན་ཁོ་ལུ་ད་དེ་ལས་ཏེ་ཧོར་གྱི་གཟའ་བདུད་ཨམ་ནག་འདི་དང་ཐང་པའི་དཀར་འབུམ་ཟེར་ཨ་ནི་ཁོང་གཉིས་འདི་དེ་ལས་ཏེ་བཟུང་སྟེ་ཡོདཔ་སྨོ་ལགས། ཨ་ནི་གཉིས་འདི་དེ་ལས་ཏེ་ཁོང་བཙོན་སྦེ་ཡོད་ནི་འདི་གིས་དེ་ལས་ཏེ་བཙོན་སྲུང་གཉིས་འདི་བཙོན་གྱི་བཙོན་པ་སྲུང་མི་གི་ཏེ་དམག་མི་འདི་ཚུ་གིས་ཁོང་ཆ་ཁྱབ་ཀྱི་སྒོ་ཁ་ལུ་ཐགཔ་ནག་པ་གིས་བཏགས་ལགཔ་རྒྱབ་ཁར་བཀལ་ཏེ་གི་སྦེ་ད་ཨ་ནི་སྦེ་འཁྱིད་འོང་དེས་ཟེར་ཨིན་པས་ལགས། ད་འཁྱིད་འོང་འབད་ཞིནམ་ད་གླིང་གི་དཔའ་བརྟུལ་ཆ་ཁྱབ་ཨ་ནི་སྦེ་འཛོམས་སྡོད་པའི་གི་དེ་ལས་མར་དེ་ལས་ཏེ་གྱལ་མཇུག་ལུ་ད་ཨ་ནི་སྦེ་མར་པུས་མོ་ས་ཁར་བཙུགས་བཞག་འབད་ཞིནམ་ད་དེ་ལས་ཏེ་དཔའ་བརྟུལ་ཆ་ཁྱབ་ཀྱིས་ཁོང་ཆ་ཁྱབ་ལུ་ཏེ་དུས་ཚོད་རྐྱབ་རྐྱབ་ཨིན་ཟེར་མས། གཅིག་ར་བསྟུན་ཏེ་གི་སྦེ། ད་ཨ་ནི་སྦེ་འབདཝ་ད་ལུ་དོ་རུང་དེ་ཚེ་སོ་མ་བཛྲ་འདི་གིས་ཏེ་སླབ་ཨིན་ཟེར་མས། ཁོ་གིས་ཡར་ལོག་འབད་ཞིནམ་དེ་ལས་ཏེ་ཡ་ཁྱོད་ཧོར་གྱི་བ་དུར་གཟའ་བདུད་ཨམ་ནག་དང་ཏེ་ཐང་པའི་དཀར་འབུམ་གཉིས་ད་ཁྱོད་ར་གི་སེམས་ཁ་ལུ་འགྱོད་པ་འདུག་ག་ཟེར། ད་འགྱོད་པ་ཡོད་ཟེར་ཅི་རུང་ར་ད་འགྱོད་པ་སྐྱེ་རུང་དེ་ལས་ལཱ་ཚར་ཡི་ཟེར། ཁྱོད་ར་གཉིས་ར་ཉོ་ཉོཝ་ཨིན་སྨ་རེ་ཟེར། ད་ད་རེས་ཁྱེད་གཉིས་ཀྱི་ཤ་དང་ཁྲག་འདི་ལུ་ང་བཅས་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ངོམ་སུ་སྦེ་ར་ངོམ་ནི་ཨིན་ཟེར། ཁྱེད་ཆ་ཁྱབ་ཀྱིས་ངོམ་སྟེ་གི་སྦེ་ཁྱེད་ཆ་ཁྱབ་བསྒྲལ་ནི་ཨིན་ཟེར། བསྒྲལ་ཐངས་འདི་ཐེངས་མ་གཅིག་པོ་སྲོག་གཅོད་དེ་གི་སྦེ་མེན་པར་ཁྱེད་ཆ་ཁྱབ་ཤ་ཁམ་ཏོག་ཁམ་ཏོག་སྦེ་བཏོག། ནང་ན་གི་སེམས་རྣམ་ཤེས་མ་ཐོནམ་ལས་ཁྲག་ཐིགས་པ་ཐིགས་པ་སྦེ་བཏོན་ཞིན་ན་སྦེ་ཁྱེད་ཆ་ཁྱབ་གསོད་པའི་གི་བསད་ཐངས་འདི་ད་ཨ་ནི་སྦེ་ཨིན་སྨ་རེ་ཟེར་ཞིནམ་ཏེ་དང་པ་ར་དེ་ལས་ཏེ་སོ་མ་བཛྲ་འདི་གིས་དེ་ལས་ཏེ་ཁོང་ཆ་ཁྱབ་ལུ་དེ་ལས་ཏེ་འཇིགས་ར་སྟོན་མི་གི་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། སོགས་ལགས། ད་དེ་ལས་ཏེ་འཕྲོ་མཐུད་དེ་ནངས་པ་ལས་ཞུ་གེ་ལགས། ད་རེས་ཨ་ནེམ་ཅིག་སྦེ་བཞག་ད་གེ་ལགས།